ནཱ་ལེནྡྲ་རུ་ཐུགས་དམ་མཛད། བསྟན་བཅོས་རྩོམ་ཞིང་མཁའ་ལ་གཤེགས། ཞི་བ་ལྷ་ཞེས་བྱ་བ་ཡི། བླ་མ་དེ་ལ་ཕྱག་འཚལ་ལོ། ཡ་ད་རིས་ད་དོ་རུང་ར་སྐྱོན་བརྗོད་འཕྲོ་མཐུད་དེ་ར་ཞུ་གེ། ཏེ་ཁ་ཙ་གི་དུས་ཚོད་ཅིག་མ་ཐོབ་པར་སྦེ་ཏེ་ཞུ་མ་ཚུགས། ཏེ་ད་རིས་ནཱ་ལས་མར་ཁ་ཙ་ཁ་ཉིནམ་གི་ཡར་འགོ་ལས་མར་ཁ་ཙ་ཁ་ཉིནམ་ཚིག་དེ་གཉིས་དེ་ཅིག་ཨ་ཙི་ཅིག་དཔེ་ཆ་ལྟ་མ་ཚུགས་པར་སྦེ་ད་དེ་སྦེ་ཨ་ཙི་གོམས་ཡར་སོ་ནུག། ད་ཨ་ནི་ལོག་སྟེ་ཚར་གཅིག་ཞུ་དགོ་པས། ད་ཨ་ནི་ད་ག་ཏེ་ལས་མར་ཟེར་བ་ཅིན། གང་ནས་བཟུང་སྟེ་སེམས་ཅན་ཁམས། མཐའ་ཡས་རབ་ཏུ་བསྒྲལ་བྱའི་ཕྱིར། མི་ལྡོག་པའི་སེམས་ཀྱིས་སུ། སེམས་དེ་ཡང་དག་བླངས་གྱུར་པ་ཟེར། ཨ་ནཱ་ལས་མར་སྦེ་གསུངས་ཞུ་དགོ་པས། ད་གང་ནས་བཟུང་སྟེ་ཟེར་མི་འདི་བྱང་ཆུབ་ཀྱི་སེམས་རྒྱུད་ལུ་སྐྱེས་ཏེ་སྦེ་རང་གིས་བྱང་ཆུབ་ཀྱི་སེམས་བླངས་ཏེ་བླང་བར་གྱུར་པ། ད་ཚུར་བྱང་ཆུབ་ཀྱི་སེམས་རྒྱུད་ལ་སྐྱེས་པ་ནས་བཟུང་སྟེ་སེམས་ཅན་གྱི་ཁམས་ཐམས་ཅད་མཐའ་ཡས་པ་རབ་ཏུ་བསྒྲལ་བར་བྱ་བའི་ཕྱིར་ཟེར་མི་འདི་བྱང་ཆུབ་ཀྱི་སེམས་འདི་གིས་མཐའ་ཡས་པའི་སེམས་ཅན་ཐམས་ཅད་བསྒྲལ་དགོ་པས། བྱང་ཆུབ་སེམས་ཟེར་མི་འདི་ར་ཏེ་ང་བཅས་ར་ནམ་མཁའི་གར་ཁྱབ་སེམས་ཅན་གྱིས་ཁྱབ། སེམས་ཅན་གྱི་གར་ཁྱབ་ལས་དང་ཉོན་མོངས་པས་ཁྱབ། ལས་དང་ཉོན་མོངས་པས་ཁྱབ་པའི་སེམས་ཅན་ཐམས་ཅད་རང་གི་ཕམ་མ་འབད་བའི་ཕུད་རྡོག་ཅིག་ཡང་མེད། ཕ་མ་སེམས་ཅན་ཐམས་ཅད་མཐའ་ཡས་འཁོར་བའི་རྒྱ་མཚོ་ནང་ལུ་ཏེ་སྡུག་བསྔལ་དཔག་ཏུ་མེད་པ་མྱོང་སྟེ་ཡོད། འོ་མཐའ་ཡས་པ་ར་མཐའ་ཡས་པ་སེམས་ཅན་མཐའ་ཡས་པའམ་གྲངས་མེད་པ་ཚད་མེད་པ་ཐམས་ཅད་རབ་ཏུ་བསྒྲལ་ནི་གི་དོན་ལུ་མི་ལྡོག་པའི་སེམས་ཀྱིས་ཟེར་མི་མི་ལྡོག་པའི་སེམས་ག་ཅི་ནམ་ར་འབད་རུང་འགྱུར་བ་མེད་པ་ཏེ་སེམས་ཅན་གྱི་དོན་འདི་སྒྲུབ་ནི་ཨིན་ཟེར་ཏེ་ཁས་བླངས་ཚརཝ་ད་ཏེ་ནམ་ཡང་འགྱུར་བ་མེད་པའམ་ནམ་ཡང་བྱང་ཆུབ་ཀྱི་སེམས་འདི་བཀོ་མ་བཞག་པར་མི་ལྡོག་པའི་སེམས་ཀྱིས་སུ། སེམས་ཀྱིས་སུ་ཟེར་མི་ད་སེམས་ཀྱིས་སུ་ཟེར་བ་ཅིན་འདི་ཕྲད་བཟུམ་ཅིག་སེམས་ཀྱིས་ཟེར་གོ་ནི། སེམས་འདི་ཡང་དག་བླངས་གྱུར་པ་ཟེར་མི་སེམས་ཨ་ནི་བྱང་ཆུབ་ཀྱི་སེམས་ད་ལྟོ་གཙོ་བོ་འདི་འཇུག་པ་བྱང་ཆུབ་ཀྱི་སེམས་ཨིན་པས། ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ག་ཅི་ར་འབད་རུང་ཡང་སེམས་དེ་ཡང་དག་པར་བླངས་པར་གྱུར་པ་ཟེར་མི་ད་སེམས་འདི་རང་གིས་བླངས་ཚར་ཡི། ཕ་མ་སེམས་ཅན་ཐམས་ཅད་ཀྱི་དོན་འདི་ང་གིས་འབད་ནི་ཨིན། མཐའ་ཡས་པའི་སེམས་ཅན་ཐམས་ཅད་ཀྱི་དོན་འདི་སྒྲུབ་ནི་ཨིན་ཟེར་རང་གིས་ཏེ་སེམས་འདི་ཡང་དག་བླངས་ཏེ་སྦེ་ཏེ་ཚུར་ཏེ་ཀུན་རྫོབ་བྱང་ཆུབ་ཀྱི་སེམས་འདི་བླངས་ཚརཝ་ད་ཟེར་བླང་བར་གྱུར་པ། བླངས་ཚར་བ་དེ་ལས་བཟུང་སྟེ་སྦེ་རང་འདི་ཕྱི་རུ་གཉིད་ལོག་རུང་ལོག་ཟེར་མི་དེ་ནས་བཟུང་སྟེ་གཉིད་ལོག་གམ་ཟེར་མི་ཕྱི་རུ་གཉིད་ལོག་སྟེ་སྡོད་རུང་སྡོད་ཟེར་མི་འདི་བག་མེད་པ་སྦེ་ང་བཅས་ར་ཆ་ཁྱབ་ཆང་འཐུང་བ་ལ་སོགས་པའི་སྐབས་ལུ་འབད་རུང་འདྲ། ཡང་ན་དེ་ལཱ་གཞན་དང་གཞན་ག་ཅི་ར་འབད་རུང་བག་མེད་པར་གྱུར་ཀྱང་བག་མེད་པར་གྱུར་ཏེ་འབད་རུང་བསོད་ནམས་ཀྱི་ཤུགས་འདི་རྒྱུན་མི་འཆད་པ་སྦེ་འབྱུང་ཟེར་མི། སེམས་ཡང་བསོད་ནམས་ཀྱི་ཤུགས་འདི་རྒྱུན་མ་ཆད་པ་མ་ཟད་དེ་ཡང་གྲངས་མེད་པ་དུ་མ་ཞིག་ཚེ་འདི་ནམ་མཁའ་དང་མཉམ་པ་འབྱུང་བར་འགྱུར་ཟེར་མི། ད་ཨ་ནི་འབདཝ་ད་བྱང་ཆུབ་ཀྱི་སེམས་ཀྱི་དེ་ཕན་ཡོན་འདི་དཔག་ཏུ་མེད་པ་ཡོད་ཟེར་མི། ཏེ་ད་བྱང་ཆུབ་ཀྱི་སེམས་འདི་རང་གིས་བླངས་ཏེ་སྦེ་བླངས་སོང་ད་ཏེ་ཁ་ཙ་ཁ་ཉིནམ་ཡར་ཞུ་དོ་བཟུམ་སྦེ་ཡང་ན་བྱང་ཆུབ་ཀྱི་སེམས་འདི་རང་གི་བླ་མ་དགེ་བའི་བཤེས་གཉེན་གྱི་དྲུང་ལས་བླངས། ཡང་ན་རྟེན་ལ་སོགས་པའི་སྐུ་མདུན་ལས་བླངས། ཏེ་ན་རྟེན་མེན་ཏེ་རུང་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་རང་གི་མདུན་གྱི་ནམ་མཁའ་ལུ་དམིགས་ཏེ་ཚིག་དང་སླབ་ནི་ཡོད། དེ་མེན་ཏེ་ར་འབད་རུང་ཏེ་སྔོན་གྱི་ཏེ་སངས་རྒྱས་དང་བྱང་ཆུབ་སེམས་དཔའ་ཚུ་གིས་སེམས་ཅན་གྱི་དོན་ལུ་སྨོན་པ་སེམས་བསྐྱེད་ག་དེ་སྦེ་བསྐྱེད་ཅི་ག། ང་གིས་ཡང་སྨོན་པ་སེམས་བསྐྱེད་ཨ་ནི་བཟུམ་སྦེ་ཏེ་སངས་རྒྱས་དང་བྱང་ཆུབ་སེམས་དཔའ་བཟུམ་སྦེ་ང་གིས་ཡང་སྨོན་པའི་སེམས་འདི་བསྐྱེད་ནི་ཨིན། སྔོན་གྱི་སངས་རྒྱས་དང་བྱང་ཆུབ་སེམས་དཔའ་ཚུ་གིས་འཇུག་པ་སེམས་བསྐྱེད་དེ་སེམས་ཅན་གྱི་དོན་ལུ་ཕ་རོལ་ཏུ་ཕྱིན་པ་དྲུག་ལ་སོགས་པ་ག་དེ་སྦེ་འཇུག་ཅི་ག། ཏེ་སེམས་ཅན་གྱི་དོན་ལུ་བྱང་ཆུབ་སེམས་དཔའི་གི་བསླབ་པ་ག་དེ་སྦེ་བསླབ་ཅི་ག། ཨ་ནི་བཟུམ་སྦེ་ང་གིས་ཡང་བྱང་ཆུབ་སེམས་དཔའ་དང་སངས་རྒྱས་དང་བྱང་ཆུབ་སེམས་དཔའ་བཟུམ་སྦེ་ང་གིས་ཡང་དེ་བཟུམ་སྦེ་འབད་ནི་ཨིན་ཟེར་ཁས་བླངས་སྦེ་ཏེ་འབད་རུང་ཏེ་མ་བཏུབ་མེད། ཨ་ནི་སྦེ་ཁས་བླངས་ཚརཝ་ད་དེ་ལས་སེམས་ཅན་གྱི་གནོད་པ་འདི་སྤང་དགོ་ཨིན་པས། ད་ཨ་ནི་སྦེ་འབདཝ་ད་ད་སེམས་འདི་ཡང་དག་བླངས་གྱུར་པ་ཟེར་མི་འདི་ཨ་ནི་མས། སེམས་འདི་བླངས་ཚརཝ་ད་ཟེར་མི། ད་ཨ་ནི་སེམས་བླངས་ཚརཝ་ད་ནམ་ར་འབད་རུང་གཉིད་ལོག་རུང་ལོག་བག་མེད་གྱུར་ཀྱང་གྱུར། ག་དེ་སྦེ་ཨིན་རུང་ག་དེ་སྦེ་སྡོད་རུང་ཏེ་བྱང་ཆུབ་སེམས་དཔའི་གི་སྡོམ་པ་འདི་བླངས་ཚར་བའི་སྒང་ལས་དེ་ལས་ཏེ་ནམ་མཁའ་དང་མཉམ་པ་བསོད་ནམས་ནམ་མཁའ་དང་མཉམ་པ་སྦེ་འབྱུང་ནི་ཨིན་ཟེར་མས། ནམ་མཁའ་མཉམ་པ་འབྱུང་རབ་ཏུ་འབྱུང་། དེ་ནི་འཐད་པ་དང་བཅས་པར། ལག་བཟང་གིས་ནི་ཞུས་པ་ལས་ཟེར་མི་འདི་མ་པ་ཁ་ཙ་ཡང་ཞུ་ཚར་ཡི། ཏེ་ དེ་འཐད་པ་དང་བཅས་པའམ་བྱང་ཆུབ་སེམས་འདི་ཏེ་ཕན་ཡོན་དཔག་ཏུ་མེད་པ་ཡིན་པ་དེ་གི་རྒྱུ་མཚན་དང་བཅས་པ་སྦེ་ལག་བཟང་གིས་ཞུས་པའི་གི་ཏེ་མདོའི་ནང་ལུ་གསུངས་ཏེ་ཡོད་ཟེར་མི་དེ། ལག་བཟང་གིས་ཞུས་པའི་མདོ་འདི་ཕར་བཀའ་འགྱུར་ནང་ཡོད་དོ། ཨ་ནི་ལག་བཟང་གིས་ཞུས་པའི་གི་མདོའི་ནང་ལས་སྨན་མེད་སེམས་ཅན་དོན་གྱི་ཕྱིར། དེ་བཞིན་གཤེགས་པ་ཉིད་ཀྱིས་གསུངས་ཟེར། སྨན་མེད་ཟེར་མི་དེ་ཐེག་པ་དམན་པ་མ་ཐེག་པ་ཉན་ཐོས་ཀྱི་ཐེག་པ་ཨིན་པས། ཉན་ཐོས་ཀྱི་ཐེག་པ་ཐམས་ཅད་ལུ་དེ་ཡང་དམན་པ་ཉན་ཐོས་ཀྱི་ཐེག་པ་མེད་དེ་ཨིན་པས། མེད་པ་སྐྱེ་མི་ཆ་ཁྱབ་དེ་ཏེ་ཨ་ནི་ཚུ་གི་དོན་ལས་ཏེ་ལག་བཟང་གིས་ཞུས་པའི་མདོའི་ནང་ལུ་དེ་བཞིན་གཤེགས་པ་ཉིད་ཀྱིས་སངས་རྒྱས་ཀྱིས་གསུངས་ཏེ་ཡོད་གསུངས་མས། སྨན་མེད་སེམས་ཅན་དོན་གྱི་ཕྱིར་ཟེར། སྨན་མེད་ཟེར་མི་དེ་དམན་པ་ལུ་མེད་པ། དམན་པ་ལུ་མེད་པ་ཟེར་བ་ཅིན་མ་ཐེག་པ་འོག་མ་ཧི་ན་ཡ་ན་ཟེར་རུང་འདྲ་མ་ཉན་ཐོས་ཀྱི་ཐེག་པ་ལུ་མེད་པ་ཡོད། ཨ་ནི་ཉན་ཐོས་ཀྱི་ཐེག་པ་ལུ་མེད་པའི་ཆ་ཁྱབ་དེ་ཡང་སེམས་ཅན་གྱི་དོན་གྱི་དོན་ལུ་དེ་བཞིན་གཤེགས་པ་ཉིད་ཀྱིས་ལག་བཟང་གིས་ཞུས་པའི་མདོའི་ནང་ལུ་གསུངས་ཏེ་ཡོད་ཟེར་མས། སངས་རྒྱས་ཀྱིས་ཨ་ནི་དེ་ཕན་ཡོན་དཔག་ཏུ་མེད་པ་སྦེ་འཐད་པ་དང་བཅས་པ་དེ་ཡང་རྒྱུ་མཚན་དང་བཅས་པ་སྦེ་ཏེ་དེ་སྦེ་ར་གསུངས་བཞག་བཞགཔ་མེན། ཏེ་མ་ཁུངས་དང་བཅས་པ་དགོས་པ་དང་བཅས་པ་རྒྱུ་མཚན་དང་བཅས་པ་སྦེ་གསུངས་ཏེ་ཡོད་ཟེར་གསུངས། དེ་བཞིན་གཤེགས་པ་ཉིད་ཀྱིས་གསུངས་ཟེར་ཨ་ནི་གསུངས། ད་སེམས་ཅན་རྣམས་ཀྱི་སླད་ནས་བརྩམས་ཟེར་ཏེ། གསོལ་ལོ་སྙམ་དུ་བསམ་ན་ཡང་། ཕན་འདོགས་བསམ་པ་དང་ལྡན་ཏེ། བསོད་ནམས་དཔག་མེད་ལྡན་གྱུར་ན་ཟེར་མས། ལྡན་གྱུར་ན། སེམས་ཅན་རེ་རེའི་མི་བདེ་བ། དཔག་ཏུ་མེད་པ་སེལ་འདོད་ཅིང་། རེ་རེའང་ཡོན་ཏན་དཔག་མེད་དུ། སྒྲུབ་པར་འདོད་པ་སྨོས་ཅི་དགོས་ཟེར་མི་དེ་ད་ཨ་ནི་ཨིན་པས། ད་སེམས་ཅན་རྣམས་ཀྱི་སླད་ནས་བརྩམས་ཟེར་མི་དེ་ད་ཀླད་པའི་ནད་ཟེར་མི་ཅིག་ང་བཅས་ར་འབད་བ་ཅིན་མགུ་ནད་ཨིན་མས། མགུ་ཏོ་ན་ཡི་ནི་ནད། ཏེ་མགུ་ཏོ་ན་ནི་གི་ནད། སེམས་ཅན་མགུ་ཏོ་ན་མི་ཆ་ཁྱབ་ཟེར་མི་སེམས་ཅན་རྣམས་ཀྱི་སླད་ནས་ཟེར་མི་དེ་སེམས་ཅན་ག་ར་གི་སླད་ནས་བརྩམས་མགུ་ཏོ་གི་ནད་ཙམ་དུ་སེལ་བར་གྱུར་ཅིག། སེལ་དགོ་པས་མནོ་སེལ་ལོ་སྙམ་དུ་བསམ་ན་ཡང་ཟེར་མི་དེ་དེ་གིས་ཨ་ནེམ་ཅིག་མནོ་བསམ་བཏང་ས་ཅི་རུང་ཟེར་མི། སེལ་ལོ་སྙམ་དུ་བསམ་ན་ཡང་། ཕན་འདོགས་བསམ་པ་དང་ལྡན་ཏེ། ཨ་ནེམ་ཅིག་སེམས་ཅན་ག་ར་མེན་མས། མགུ་ཏོའི་ནད་ཅིག། ཏེ་ནད་པ་ག་ར་ཡང་མེན་མས། མགུ་ཏོ་གི་ནད་ཅིག། ཨ་ནེམ་ཅིག་སེལ་དགོ་པས་ཟེར་ཏེ་མནོ་བསམ་བཏང་སྟེ་ར་འབད་རུང་ཕན་འདོགས་པའི་བསམ་པ་དང་ལྡན་པ་ཨིན་ཟེར་མས། ཕན་འདོགས་པའི་བསམ་པ་དང་ལྡན་པ་ཨིན། བསོད་ནམས་དཔག་ཏུ་མེད་པ་ཅིག་ཐོབ་འོང་ཟེར་མས། བསོད་ནམས་དཔག་མེད་ལྡན་གྱུར་ན་ཟེར་མས། དེ་ལུ་དགེ་བ་བསོད་ནམས་དཔག་ཏུ་མེད་པ་ཅིག་སེལ་ལོ་སྙམ་དུ་ཀླད་པའི་ནད་ཙམ་ཅིག་མགུའི་ནད་ཙམ་ཅིག་སེལ་ལོ་སྙམ་དུ་བསམ་པར་གྱུར་པ་ཡིན་ན་ཡང་། གནམ་མེད་ས་མེད་ཀྱི་བསོད་ནམས་དཔག་ཏུ་མེད་པ་ལྡན་པར་འགྱུར་བ་ཡིན་ཟེར་མས། ཨ་ནེམ་ཅིག་མགུའི་ནད་སེམས་ཅན་ག་ཡང་མེན་མས། ཏེ་ནདཔ་ཆ་ཁྱབ་ཨིན་མས། ནདཔ་ག་ཡང་ར་མེན་མས། ཏེ་མགུ་ཏོ་གི་ནད་ཙམ་ཅིག་ན་མི་ཆ་ཁྱབ་འདི་ང་གིས་སེལ་དགོ་པས་ཟེར་བའི་གི་མནོ་བསམ་ཨ་ནེམ་ཅིག་ལུ་ཡང་བསོད་ནམས་དཔག་ཏུ་མེད་པ་ཅིན་ད་བྱང་ཆུབ་ཀྱི་སེམས་ཟེར་མི་འདི་དེ་སྦེ་མེན། སེམས་ཅན་རེ་རེ་གི་མི་བདེ་བ། སེམས་ཅན་འཁོར་བ་ནང་ལུ་ཏེ་འགྲོ་བ་རིགས་དྲུག་གི་སེམས་ཅན་རེ་རེ་ལུ་ག་དེ་སྦེ་སྡུག་བསྔལ་ག་ཅི་ཡོད་ག། རེ་རེ་གི་མི་བདེ་བ་ག་ཅི་ཡོད་ག། དཔེར་ན་དམྱལ་བ་ལུ་ཚ་གྲང་གི་སྡུག་བསྔལ་དང་བྲལ། ཡི་དྭགས་ལུ་བཀྲེས་སྐོམ་གྱི་མི་བདེ་བ་སྡུག་བསྔལ་དང་བྲལ། དུད་འགྲོ་ལུ་གཅིག་ལུ་གཅིག་ཟ་བླུན་རྨོངས་བཀོལ་སྤྱོད་ལ་སོགས་པའི་སྡུག་བསྔལ་དང་བྲལ། དེ་ལས་མི་ལུ་ཏེ་སྐྱེ་རྒ་ན་འཆི་ལྷ་ལ་འཕོ་ལྟུང་ལྷ་མ་ཡིན་ལ་འཐབ་རྩོད་ལ་སོགས་པའི་འགྲོ་བ་རིགས་དྲུག་གི་ཏེ་སྤྱི་དང་བྱེ་བྲག་ལུ་སྡུག་བསྔལ་ག་ཅི་ཡོད་ག། སེམས་ཅན་རེ་རེ་གི་མི་བདེ་བ་མི་བདེ་བ་དཔག་ཏུ་མེད་པ་མི་བདེ་བ་གཅིག་དང་གཉིས་ཡང་མེན། སྡུག་བསྔལ་འདི་སྡུག་བསྔལ་གཅིག་དང་གཉིས་མེན་མས། དཔག་ཏུ་མེད་པ་སེལ་དགོ། སེམས་ཅན་ག་ར་གི་སྡུག་བསྔལ་ག་ར་སེལ་དགོ་ཟེར་མི་བྱང་ཆུབ་ཀྱི་སེམས་ཨིན། ད་ཨ་ནི་སེམས་ཅན་རེ་རེའི་མི་བདེ་བ་ཟེར་མི་ད་ཨ་ནི་གསུངས། སེམས་ཅན་རེ་རེ་གི་མི་བདེ་བ་མི་བདེ་བ་སྡུག་བསྔལ་དེ་ཡང་དཔག་ཏུ་མེད་པ་སེལ་བར་འདོད་པའི་གི་བློ་ཡོད། རེ་རེ་སེམས་ཅན་རེ་རེ་ལུ་ཡང་ཡོན་ཏན་དཔག་ཏུ་མེད་པ་དང་ལྡན། ཡོན་ཏན་སངས་རྒྱས་ཀྱི་ཡོན་ཏན་ཐམས་ཅད་ཁོང་གིས་ཐོབ་དགོ། ཁོང་སངས་རྒྱས་ཀྱི་གོ་འཕང་ལུ་སྐྱེ་དགོ་ཟེར་བའི་སྒང་ལས་སངས་རྒྱས་ཀྱི་ཡོན་ཏན་ཐོབ་དགོ་པ་དེ། ད་ཨ་ནི་སྦེ་འབད་ནི་གིས་སངས་རྒྱས་ཀྱི་གོ་འཕང་སྐྱེ་བ་ལུ་སངས་རྒྱས་ཀྱི་ཡོན་ཏན་ཐོབ་དགོ། སེམས་ཅན་རེ་རེ་གིས་ཡང་ཡོན་ཏན་དཔག་ཏུ་མེད་པ་འདི་སྒྲུབ་པར་འདོད་པའི་གི་སྒྲུབ་དགོ། སངས་རྒྱས་ག་ར་ཁོང་འཁོར་བའི་ནང་ལས་གྲོལ་ཞིནམ་ལས་ཏེ་སངས་རྒྱས་ཀྱི་གོ་འཕང་ཐོབ་པར་གྱུར་ཅིག་ཟེར་སྒང་ལས་ཐོབ་པར་བྱའོ་སྙམ་དུ་ཏེ་སེམས་བསྐྱེད་པའི་སྒང་ལས་ཏེ་ཨ་ནི་ཏེ་སངས་རྒྱས་ཀྱི་ཡོན་ཏན་ཐམས་ཅད་ཐོབ་པ་ཨིན། སྒྲུབ་པར་འདོད་པ་ཨ་ནི་སངས་རྒྱས་ཀྱི་ཡོན་ཏན་རེ་རེ་དཔག་ཏུ་མེད་པ་ སྒྲུབ་པར་འདོད་པའི་གི་བློ་འདི་ལུ་བསོད་ནམས་ཡོད་པ་འདི་སླབ་ག་ཅི་འབད་ནི། སེམས་ཅན་རྣམས་ཀྱི་ཀླད་ནད་ཙམ་དུ་སེལ་བར་འདོད་པའི་བློ་འདི་ལུ་ཡང་གནམ་མེད་ས་མེད་ཕན་ཐོགས་དཔག་ཏུ་མེད་པ་ཡོད་པ་ཅིན་སེམས་ཅན་རེ་རེ་ལུ་མི་བདེ་བ་རེ་རེ་སྡུག་བསྔལ་རེ་རེ་སེལ་ཡོན་ཏན་རེ་རེ་ཐོབ་པར་འདོད་པའི་བློ་འདི་ལུ་འདི་སླབ་ར་མི་དགོ་ཟེར་གསུངས་མས། གནམ་མེད་ས་མེད་ཀྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད་ཟེར་བྱང་ཆུབ་ཀྱི་སེམས་འདི་ལུ། ད་ཨ་ནི་གསུངས་མས། ད་ཨ་ནི་དང་གཅིག་ཁར་སྦེ་ད་མ་པ་སེམས་ཅན་རྣམས་ཀྱི་ཀླད་ནད་ཙམ་ཟེར་མི་འདི་གིས་ད་ཨ་ནི་གཏམ་རྒྱུད་དང་སྦྱར་ཏེ་བཤད་ནི་ཅིག་ཡོད་པས། ད་དེད་དཔོན་མཛའ་ཡི་བུ་མོ་གི་གཏམ་རྒྱུད་དང་སྦྱར་ཏེ་སྦེ་བཤད་ནི་ཅིག། ཀླད་ནད་ཟེར་མི་འདི་མགུ་ཏོ་གི་ནད། མགུ་ཏོ་གི་ནད་སེལ་བར་འདོད་པའི་གི་གཏམ་རྒྱུད་འདི་དེད་དཔོན་མཛའ་ཡི་བུ་མོ་ཟེར། དེད་དཔོན་མཛའ་ཡི་བུ་མོ་ཟེར་མི་འདི་མ་པ་ད་གནམ་མེད་ས་མེད་གཏམ་རྒྱུད་རིངམོ་འབད་བ་ཅིན་ད་ནཱ་ཞུ་མི་ཚང་། ད་ཆུང་ཀུ་ཅིག་འབད་བ་ཅིན་དེད་དཔོན་མཛའ་ཡི་བུ་མོ་ཟེར་མི་འདི་མ་པ་བུ་ཡི་མིང་ཨིན་པས། བུ་ཡི་མིང་། ཏེ་བུ་མོ་ཟེར་བཏགས་དགོ་མི་འདི་ང་བཅས་ར་འབད་བ་ཅིན་མ་འཕྲོད་པ། ཏེ་ཨ་ཙི་ཅིག་ཨ་ལུ་རྩ་ལས་ར་ཏེ་ཡར་སྐྱེད་མ་བཏང་པར་ཨ་པ་དང་ཨའི་གིས་ཨ་ལུ་ག་དེ་ཅིག་སྐྱེས་རུང་ཏེ་གཅིག་ར་ཏེ་གསོ་མ་ཚུགས་པར་སྦེ་ཏེ་ཨ་ནི་སྦེ་འབད་ནི་འདི་གིས་བུ་མོ་ཟེར་བཏགས་བཏགསཔ་ཨིན་ཟེར། དེད་དཔོན་མཛའ་ཡི་བུ་མོ་ཟེར་ཏེ། དེ་ལས་སྐྱེ་བོ་ཅིག་ར་རྒྱ་གར་ནང་གི་ལུགས་སྲོལ་ལས་ང་བཅས་ར་ཨ་པ་གིས་ག་འབདཝ་འདི་གི་རིགས་འདི་འབད་དགོ་ཟེར་མས། ཨ་པ་ཚོང་རྐྱབ་པ་ཅིན་བུ་འདི་ཡང་ཚོང་རྐྱབ་དགོ། ཨ་པ་ཚེམ་རྐྱབ་པ་ཅིན་བུ་འདི་ཡང་ཚེམ་རྐྱབ་དགོ། ཨ་པ་ལྕགས་བརྡུང་པ་ཅིན་བུ་འདི་ཡང་ལྕགས་བརྡུང་མི་གི་རིགས་ལུ་བརྩི་དགོ། ད་ཨ་ནི་སྦེ་ཡོད་དོ་མས། ཏེ་རིམ་པ་བཞིན་དུ་དེ་ལས་ཨའི་ལུ་དྲི་དོ་མས། ད་ཨའི་ངེའི་ཨ་པ་འདི་ག་ཅི་འབད་མི་རིགས་སྨོ། ད་ང་ལཱ་འབད་དགོ་པས་ཟེར་དྲིཝ་ད། ཁྱོད་ཀྱི་ཨ་པ་འདི་ཏེ་རིམ་པ་བཞིན་དུ་ད་ལྟོ་ཅི་ར་ཡང་མི་བཏང་མས། ཁྱོད་ཨ་པ་འདི་འབྲུ་བཙོང་མི་གི་རིགས་ཨིན་ཟེར་སླབ་དོ་བཟུམ། ཏེ་ཧེ་མ་ཚོང་བཙོང་མི་ཅིག་སྦེ་སྐྱེས་ནུག། ད་ཨ་ནི་བཟུམ་སྦེ་གི་ཚོང་བཙོང་སྟེ་སྦེ་འབྲུ་བཙོང་མི་གི་རིགས་ཨིན་ཟེར་སླབ་སྦེ་དེ་ལས་འབྲུ་བཙོང་སྟེ་སྦེ་ཏེ་རིམ་པ་བཞིན་དུ་ཁེབ་ས་ཏི་རུ་གཉིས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 ་དཀར་ཆ་པ་ནང་ང་བཅས་འབད་བ་ཅིན་ཏི་རུ་གཉིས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 ་བཟུམ་ཅིག་བཞག་རུང་བཏུབ་པས། གཉིས་གཉིས་ཐོབ་སྟེ་སྦེ་ཏེ་ཨ་ནི་ཏི་རུ་ཁེབ་ས་ཏི་རུ་གཉིས་གཉིས་འདི་ཨའི་ལུ་ཏེ་ཕུལ་ཕུལཝ་མས། ཡ་རང་གི་ཕ་མ་ལུ་ཏེ་དྲིན་ཅན་གྱི་མ་ཡི་ལུ་ཏེ་ཁེབ་ས་འདི་ཨའི་ལུ་ཕུལ། ད་རུང་ར་ཚོང་ཅིག་རྐྱབ་བཅུག། ད་རུང་ར་ཏེ་རོགས་ཚོང་རྐྱབ་སྟེ་སྦེ་བར་ན་ར་ཞི་མི་ཆ་ཁྱབ་ཀྱིས་འཐམ་འཚལ་སོང་མས། ཁྱོད་ཀྱིས་ང་བཅས་ཀྱི་རིགས་འདི་གི་ལཱ་འབདཝ་མས་ཟེར་ཁོ་ར། ཁྱོད་ཁྱོད་ར་གི་རིགས་ཀྱི་ལཱ་འདི་འབད་མས། ང་བཅས་ཀྱི་རིགས་ཀྱི་ལཱ་འདི་ཁྱོད་ག་ཅི་སྦེ་འབད་དགོཔ་སྨོ་ཟེརཝ་ད། ད་རུང་ར་ཨའི་ལུ་དྲིཝ་ད་ད་རུང་ཨའི་གིས་ཞི་མི་ཅིག་ཚོང་ཞི་མི་ཅིག་གིས་སླབ། ད་ཁྱོད་ཨ་པ་འདི་ཨ་ནི་བཟུམ་ད་རིན་པོ་ཆེ་བཙོང་མི་བཟུམ་ཅིག་ཨ་ནི་བཟུམ་ཅིག་ཨིན་ཟེར་ཚོང་། རིམ་པ་བཞིན་དུ་རོགས་ཀྱི་ལཱ་འབད་འབད་ད་རུང་ར་ཁེབ་ས་ཏེ་ཉིནམ་རེ་ལུ་ཏི་རུ་བཞི་བཞི་ཐོབ། ད་རུང་ར་འདི་ནང་འབདཝ་ད་མི་གི་རིགས་ཁྱོད་ཀྱི་རིགས་འདི་འདི་མེན་ཟེར་སླབ། ད་རུང་ར་བཀོ་བཞག་ཨའི་ལུ་དྲིས། ཨའི་གིས་གཞན་ཅིག་སླབ། ད་རུང་ར་ཏེ་ཚོང་བཙོང་ནུག་ག་ནི་ཉིནམ་རེ་ཁེབ་ས་བརྒྱད་བརྒྱད་ཐོབ། ཏེ་ཨའི་ལུ་བྱིན། དེ་ལས་ཏེ་16་རེ་ཐོབ། ཏེ་ཨའི་ལུ་བྱིན། ད་རུང་ཁོ་འདི་ནང་འབད་མ་སྟེར། དེ་ལས་32་རེ་ཐོབ། ཏེ་ཨ་ནི་སྦེ་རིམ་པ་བཞིན་དུ་སྦེ་ཏེ་ཁོ་མཐར་ཐུག་ཡོད་པའི་སྒང་ལས་ཏེ་ཁྱོད་ལཱ་ལེ་ཤ་འབདཝ་མས། ཏེ་32་ཐོབ་ཟེརཝ་ད་ཁྱོད་ཀྱི་རིགས་འདི་རྒྱ་མཚོའི་ཕར་ཁ་ལུ་ནོར་བུ་ལེན་པར་འགྱོ་མི་གི་རིགས་འདི་ཨིན། ཁྱོད་ནོར་བུ་ལེན་པར་མི་འགྱོ་བར་ཁྱོད་ང་བཅས་ཀྱི་རིགས་ཀྱི་ལཱ་འདི་འབད་དེ་ཨིན་པས་ཟེར་ཏེ་རོགས་ཀྱིས་ཨ་ནི་སྦེ་སླབ་སླབ་མས། དེ་ལས་ཨའི་འབད་སར་འོང་སྟེ་སྦེ་དེ་ལས་ཨའི་ལུ་ཏེ་ཁོ་གིས་འཐམ་འཚལ་ད་ནུག། ཁྱོད་ཀྱིས་ད་རིས་ཚུན་ཚོད་ང་ལུ་ཕྲང་མ་སླབ་པས། ངེ་གི་ཨ་པ་གི་རིགས་འདི་འདི་ཚུ་རྩ་ལས་ར་མེན་པས། ད་རིས་འབད་ང་གིས་ཧ་གོ་ཡི། ངེའི་ཨ་པ་གི་རིགས་འདི་རྒྱ་མཚོ་ཕར་ཁ་ལས་ནོར་བུ་ལེན་མི་གི་རིགས་འདི་ཨིན་པས། ད་ང་ནོར་བུ་ལེན་པར་འགྱོ་ནི་ཨིན་ཟེར། ད་ཨའི་ལུ་སླབ་ད་ད་ཨའི་གིས་ཁྱོད་ཀྱི་ཤོ་སྐུ་མཆེད་གསུང་མཆེད་ཐོབ། ཁྱོད་ཀྱིས་དེ་སྦེ་འབད་མ་ད་ཟེར། ང་གིས་ཁྱོད་ལུ་དེ་སྦེ་སླབ་དགོ་མི་འདི་ང་བུ་ཕུད་རྡོག་ཅིག་ར་ཏེ་གསོ་ཡང་མ་ཚུགས། དེ་ར་མ་ཚད་ཁྱོད་ཀྱི་ཨ་པ་ཡང་རྒྱ་མཚོ་ནང་ལུ་ཐིམ་སྟེ་སྦེ་ཤི་སོཔ་ཨིན་ཟེར། དེ་ལས་ད་ཁྱོད་ཀྱི་ཨ་པ་གི་ཨ་པ་ཨ་རྒས་འདི་ཚུ་ག་ར་རྒྱ་མཚོ་ནང་ལུ་ཐིམ་སྟེ་ཤི་སོཔ་ཨིན་ཟེར། ད་ཁྱོད་ཨ་ནི་སྦེ་འགྱོ་འོང་མནོ་སྟེ་ང་གིས་ཁྱོད་ཀྱི་རིགས་མ་སླབ་པར་བཞག་པའི་འདི་ཏེ་དེ་ལས་བརྟེན་ཏེ་ཨིན། ད་ཁྱོད་ཀྱིས་དེ་སྦེ་འབད་མ་ད་སྐུ་མཆེད་གསུང་མཆེད་ཐོབ་ཟེར། ད་ང་བཅས་ར་འབདན་གོ་ལ་གི་མཐའ་མ་ལུ་བཤེད་དེ་སྦེ་ཨའི་གིས་བཏང་མ་བཏུབ་མས། ཨའི་གིས་བཏང་མ་བཏུབ་ན་ཁྱོད་ཀྱིས་ང་ཏེ་ཚོང་རྐྱབ་པ་ལུ་བར་ཆད་རྐྱབ་ནི་ཨིན་མས། ཁྱོད་ཀྱིས་དེ་སྦེ་འབད་བ་ཅིན་ཟེར་སླབ། ཨའི་གིས་རྡོ་ཐལ་མོ་ཅིག་བཞག་ཅི་ནུག་ཨའི་ལུ། ཨའི་རྡོ་ཐལ་མོ་ཅིག་བླུགས་བཞག་སྦེ་ཏེ་ཁོ་ཡར་སོ་ནུག་རྒྱ་མཚོ་ཕར་ཁ་ལུ། རྒྱ་མཚོ་ཕར་ཁ་ལུ་འགྱོ་སྟེ་སྦེ་རོགས་ག་ར་ནོར་བུ་ལེན་པར་འགྱོཝ་ད་གི་དེ་དང་གཅིག་ཁར་སྦེ་རྒྱ་མཚོ་ནང་ལུ་འགྱོ་སྦེ། རིམ་པ་བཞིན་དུ་ནཱ་ལས་ཕར་ཏེ་རྒྱ་མཚོ་བརྒལ་ཏེ་འགྱོ་ནི་ཏེ་ད་རྒྱ་མཚོ་ཆུང་ཀུ་མེན་མས་ཏེ། ང་བཅས་ར་ད་རེས་ནངས་པ་འབད་བ་ཅིན་ད་ཕར་ཏེ་ཐའི་ལེནཌ་དང་ག་ཅི་ལོ་ཨ་ནི་ནང་ལུ་གནམ་མེད་ས་མེད་ཀྱི་རྒྱ་མཚོ་ཏེ་ད་ཕར་ཇ་པཱན་དང་ད་ཨ་ནི་ཧོང་ཀོང་ནང་ལས་ཕར་འདུག་མེན་ན། ད་ཨ་ནི་ཚུ་ནང་ཕར་འོང་ནི་མས། ད་ད་རེས་ནངས་པ་ད་ཨ་ནི་རྒྱ་མཚོ་འདི་ད་གྲུ་ནང་འགྱོ་སྟེ་སྦེ་ག་དེམ་ཅིག་འགྱོ་རུང་མ་ལྷོད་པའི་གི་རྒྱ་མཚོ་ཨ་ནཱ་ལུ་འགྱོ། དེ་ལས་ནམ་ཅིག་གི་ཚེ་ཏེ་རླུང་མ་འདི་འོང་སྟེ་སྦེ་ཏེ་རླུང་མ་འདི་འོངམ་ཅིག་གྲུ་ཞིག་ཡར་སོ་ཡི་ཟེར་མས། ཏེ་གྲུ་ཞིག་སྟེ་གྲུ་ཞིག་སྟེ་སྦེ་མི་ག་ར་རྒྱ་མཚོ་ནང་ལུ་ཐིམ། ཏེ་ཁོ་ཏེ་ག་དེ་སྦེ་ཨིན་ན་མ་ཤེས། རིམ་པ་བཞིན་དུ་ཨེན་ཏ་ཅིག་གིས་སྦེ་ཨེན་ཏ་ཅིག་གིས་སྦེ་ཐོགས་ཏེ་ཨེན་ཏ་གུ་བཤེད་དེ་རྒྱ་མཚོ་ནང་ལུ་ཏེ་ཏེ་གིས་བཏང་སྟེ་རྒྱ་མཚོ་ཕར་ཁ་ལུ་ཏེ་ག་ཏེ་མ་ལྷོད་པའི་གི་གཡུས་ཅིག་ཁ་ལུ་ཏེ་ལྷོད་ཅི་ཟེར་མས། ཨ་ནི་ཏེ་པཉྩ་ཡི་བུམོ་འདི་ཏེ་ཕར་ཁྱིམ་ཅིག་འདུག་ཟེར་མས། ཁྱིམ་ཅིག་ནང་ལུ་འགྱོ་བལྟཝ་ད་ཏེ་ཁྱིམ་ཅིག་ནང་ལུ་འགྱོ་བལྟཝ་ད་ཏེ་བུམོ་གཉིས་འདུག་ཟེར། ད་ཁྱོད་ཏེ་བུམོ་གཉིས་ཀྱིས་ཁོ་ལུ་གནམ་མེད་ས་མེད་ཞབས་ཏོག་ཞུ། ཁོ་ར་ཡང་ཏེ་གནམ་མེད་ས་མེད་ཏེ་དགའ་དྲགས་ཏེ་ཝའི་ད་གཡུས་ཨ་ནེམ་ཅིག་ནང་ལུ་ཏེ་བུ་རྩ་ལས་མེདཔ་ཨིན། ཏེ་ང་བཅས་ཆ་ཁྱབ་ཁྱོད་ཀྱི་ནང་སྡོད་དགོ་ཟེར། ཏེ་ག་ར་ཏེ་ཁོང་གཉིས་ཆ་དེ་སྦེ་གསོལཝ་བཏབ། ཏེ་ཁོ་ཕར་ཨ་ཙི་སྡོད། སྡོད་ཚརཝ་ད་ད་རུང་ར་ཁོ་འགྱོ་དགོ་མནོ་སྟེ། ཏེ་ཁོང་གཉིས་ཀྱིས་ག་དེ་སྦེ་གསོལཝ་བཏབ་རུང་ཏེ་ཁོ་གིས་འགྱོ་དགོ་མནོ། དེ་ལས་ཏེ་འགྱོ་ར་འགྱོ་རུང་ཁྱོད་ཀྱིས་ལྷོ་ཁ་ཐུག་ལུ་འབདན་ལྷོ་ཕྱོགས་ཁ་ཐུག་ལུ་འབདན་མ་འགྱོ་སྨ་རེ་ཟེར་ཏེ། ཏེ་ཁོ་ལྷོ་ཕྱོགས་ཁ་ཐུག་ར་འགྱོ་དགོ་མནོ། དེ་ལས་ཏེ་རིམ་པ་བཞིན་དུ་སྦེ་ཏེ་ཁོ་ལྷོ་ཕྱོགས་ཁ་ཐུག་ཡར་སོང་ནུག། ཏེ་ཁོ་ཉན་མ་བཏུབ། འགྱོ་བ་ཅིན་ད་རུང་ད་ཅི་བ་ད་རྒྱུ་ནོར་འདི་ནང་བུམོ་བཞི་འདུག་ཟེར་མས། ཏེ་བུམོ་བཞི་གིས་ཁོ་ལུ་ཏེ་ཞབས་ཏོག་ཞུ། ཏེ་ཁྱོད་འདི་ནང་སྡོད་དགོ་སྨ་རེ། ད་ཨ་ནི་ང་བཅས་ནང་གི་ཏེ་བུ་མེདཔ་ཨིན་ཟེར། ད་ཨ་ནི་སྦེ་སྡོད་དེ་ག་དེ་སྦེ་ཏེ་ཨ་ཙི་སྡོད་སྦེ་ད་རུང་ར་ག་དེ་སྦེ་སླབ་རུང་ཁོ་ཉན་མ་བཏུབ་པས། ད་རུང་ར་ཏེ་ཁྱོད་ཀྱིས་འགྱོ་ར་འགྱོ་རུང་ཏེ་ལྷོ་ཕྱོགས་ཁ་ཐུག་མ་སོང་ཟེར། ད་ཁོ་ལྷོ་ཕྱོགས་ཁ་ཐུག་འགྱོ་དགོ་མནོ། ཏེ་རིམ་པ་བཞིན་དུ་བུམོ་བརྒྱད་དང་ཕྱད། བུམོ་ 16 དང་ཕྱད། བུམོ་ 32 དང་ཕྱད་དེ་སྦེ་འབད་དེ་རིམ་པ་བཞིན་དུ་དེ་ལས་འབདན་ཏེ་ལྷོ་ཕྱོགས་ཁ་ཐུག་མ་འགྱོ་ཟེརཝ་ད་འདི་ཏེ་ཁོ་ཧ་གོ་ཅི་ནུག། ད་འབདན་ལྷོ་ཕྱོགས་ཁ་ཐུག་ཏེ་འགྱོ་ར་འགྱོ་དགོ་པས་མནོ། ད་ཨ་ནི་བུམོ་ 32 དང་ཕྱད་པའི་སྒང་ལས་ཏེ་བུམོ་ 32 འདི་གིས་ཁྱོད་ཀྱིས་ལྷོ་ཕྱོགས་ཁ་ཐུག་རྩ་ལས་ཡར་མ་སོང་སྨ་རེ་ཟེར་ཟེརཝ་ད་དེ་ལས་ཏེ་ལྷོ་ཕྱོགས་ཁ་ཐུག་ར་འགྱོ་དགོ་མནོ། ད་རུང་ར་ལྷོ་ཕྱོགས་ཁ་ཐུག་འགྱོ་བ་ཅིན་ཏེ་ང་བཅས་ར་འབད་བ་ཅིན་ཁྲི་ཁང་ཡར་ལས་མར་ལྕགས་ཀྱི་འཁོར་ལོ་ཏེ་འཁོར་ལོ་ཨ་ནི་སྦེ་མི་འདི་ལེབ་ཐར་ཐར་བཏང་སྟེ་རིམ་པ་བཞིན་དུ་ཏེ་ཨ་ནི་སྦེ་ལེབ་ཏོ་བཏང་། ཨ་ནི་སྦེ་འཐེན། དེ་ལས་ཏེ་ཡར་ལས་མར་ནམ་མཁའ་ལས་མར་སྒྲ་གྲགས་མས་ཟེར་མས། ད་འབདན་བཅིངས་མི་འདི་ཚུ་བཏང་ད། མ་བཅིངས་མི་འདི་ཚུ་བཅིངས་ཟེར། ཏེ་ག་ཅི་ཨིན་ན་ག་ཅི་ཨིན་ན་ཟེརཝ་ད་དྲིཝ་ད་ཨ་ནི་ཨའི་ལུ་རྡོ་རྐྱབ་མི་ཆ་ཁྱབ་འདི་ཨ་ནཱ་འདི་ངེ་ཚོ་ཡི་དམྱལ་བ་ཨིན། ད་ཨ་ནཱ་ཨིན་ཟེརཝ་ད་ཡ། ཏེ་ཁྱབ་བསྒྲགས་འབད་བ་ཅིན་ང་ཡང་ཨའི་ལུ་ད་རྡོ་རྐྱབ་སྟེ་ཡོད། ད་ང་ཡང་འདི་ནང་ད་ཚུད་ནི་མེད་སྨ་རེ་ཟེར་ཏེ་མནོ་བསམ་བཏང་། གནམ་མེད་ས་མེད་མནོ་བསམ་བཏང་། མནོ་བསམ་བཏང་སྡོད་ཅི་ཁོ་མགུ་ཏོ་གུ་ལས་མར་ཧྲག་ཧྲག་ད་འོང་དེས་ཟེར་མས་ཏེ། ད་འོངམ་ཅིག་ཏེ་ཁོ་འདི་ནང་ཏེ་སྨོན་ལམ་བཏབ། ད་འཛམ་བུ་འཇིག་རྟེན་གྱི་ཁམས་འདི་ནང་ལུ་ད་ཨའི་ལུ་རྡོ་རྐྱབ་མི་ཡང་མི་འོང་། ཨའི་ལུ་རྡོ་རྐྱབ་མི་ཡོདཔ་འདྲཝ་ཅིག་འབད་བ་ཅིན་ད་ད་རེས་ཨའི་ལུ་རྡོ་རྐྱབ་མི་ཆ་ཁྱབ་འདི་ག་ར་འདི་ནང་སྐྱེ་མ་དགོ་པར་སྦེ་ད་ང་གིས་སྦེ་སྒོ་ཕྱེ་བར་ཤོག་ཟེར་ཏེ་ཁོ་གིས་ཁོ་རྐྱངམ་གཅིག་གིས་སྦེ་ཏེ་ཨའི་ལུ་རྡོ་རྐྱབ་མི་གི་ཆ་མཉམ་ག་ར་སྡུག་བསྔལ་འདི་ཁོ་གིས་སེལ། ད་སེལ་བར་ཤོག་ཟེར་ཏེ་ཁོ་གིས་སྨོན་ལམ་བཏབ་སྦེ་ཏེ་རིམ་པ་བཞིན་དུ་འོངམ་ཅིག་ཁོ་དྲན་མེད་རྒྱལ་པོ་ཅིག་ཨ་ནཱ་ལས་ཐང་ཐང་ 33 ལུ་སྐྱེས་ཅི་ནུག་ཟེར་མས་ཏེ། ཏེ་ཨ་ནི་འབདཝ་ད་ཏེ་ཕ་མ་ལུ་མཆོད་པ་འབད་བ་ཅིན་ཏེ་ཨ་ནི་བཟུམ་མའི་གི་འབྲས་བུ་འདི་ཚེ་ད་རེས་ལུ་ར་སྨིན་ཏེ་ད་མར་དཀར་ཤ་པ་ན་གཉིས་གཉིས་ཚོང་རྐྱབ་ད་དཀར་ཤ་པ་ན་གཉིས་གཉིས་ཐོབ་ད་གི་ཏེ་བཞི་བཞི་བརྒྱད་བརྒྱད་ཏེ་ 16 རེ་ 32 རེ་ཐོབ་མི་འདི་ད་ཨ་ནི་ཨའི་ལུ་ཕུལ་ནི་འདི་གིས་རིམ་པ་བཞིན་དུ་ཡར་མར་ཏེ་བུམོ་གཉིས་བཞི་བརྒྱད་སྦེ་འོངམ་ཨིན་ཟེར་མས་ཏེ། ད་མཐར་ཐུག་ཨའི་ལུ་རྡོ་རྐྱབ་ནི་འདི་གིས་ཨ་ནི་ད་ལྕགས་ཀྱི་འཁོར་ལོ་ཏེ་འདི་གིས་ད་ལྕགས་ཀྱི་ཏེ་འཁོར་ལོ་འདི་གིས་རང་ལུ་ད་ཨ་ནི་བཟུམ་སྦེ་གི་རྣམ་སྨིན་མྱོང་མྱོངམ་ཨིན་ཟེར་མས། ཨའི་ལུ་ཚེ་ད་རེས་ལུ་ར། ད་ཨ་ནི་ཁོ་གིས་དེད་དཔོན་མཛའ་ཡི་བུ་མོ་འདི་གིས་ཏེ་དམིགས་པ་འདི་མཐའ་ཡས་སེམས་ཅན་ག་ར་གི་དོན་ལུ་མེན་མས་ཏེ། སེམས་ཅན་མགུ་ཏོ་ཨའི་ལུ་རྡོ་རྐྱབ་མི་ཆ་ཁྱབ་རྐྱངམ་གཅིག་ཨའི་ལུ་རྡོ་རྐྱབ་མི་ཆ་རྐྱངམ་གཅིག་ལུ་ཏེ་ཁོ་གིས་མནོ་བསམ་བཏང་སྟེ་སྦེ་ཏེ་ཁོ་གིས་ཨ་ནི་སྦེ་ཏེ་སྨོན་ལམ་བཏབ། ཁོ་ཏེ་སེམས་བསྐྱེད་ཨ་ནེམ་ཅིག་དང་ལྡན་ཏེ་སྦེ་སེམས་བསྐྱེད་ཨ་ནེམ་ཅིག་ཡོད་དེ་ར་འབད་རུང་ཁོ་མར་ཉི་ཚེ་བའི་དམྱལ་བ་ལུ་སྐྱེས་ཏེ་དམྱལ་བའི་སྡུག་བསྔལ་མྱོང་མ་ཚུགས་པས། ཡུད་ཐེངས་ཅིག་ནང་ཁོ་དྲན་མེད་ཀྱི་རིམ་པ་བཞིན་དུ་ཡར་ 33 གྱི་ལྷ་ཡི་ཡུལ་ལུ་སྐྱེས་ཅི་ནུག་ཟེར་ཞུ་ནི། ད་ཨ་ནི་འབདཝ་ད་བྱང་ཆུབ་ཀྱི་སེམས་ཟེར་མི་འདི་དེ་སྦེ་མེན་མས། ད་ཅི་ཡར་གོང་ལུ་ཏེ་གསུངས་དོ་བཟུམ་སྦེ་བྱང་ཆུབ་ཀྱི་སེམས་ཟེར་མི་འདི་མཐའ་ཡས་པའི་སེམས་ཅན་སེམས་ཅན་རེ་རེ་གིས་ཡང་མི་བདེ་བ། སེམས་ཅན་རེ་རེ་ལུ་ཡང་སངས་རྒྱས་ཀྱི་ཡོན་ཏན་ཐོབ་ནི་གི་ཏེ་བློ་ཨིན་པས། ད་ཨ་ནི་འབདཝ་ད་སེམས་ཅན་དཔག་ཏུ་མེད་པའི་གི་ཏེ་དོན་དག་སྦེ་སྒྲུབ་མི་ཏེ་དེ་གིས་ཏེ་བསོད་ནམས་ཀྱི་ཤུགས་དཔག་ཏུ་མེད་པ་ཡོདཔ་འདི་སླབ་ར་མི་དགོ་ཟེར་མས། གནམ་མེད་ས་མེད་ཀྱི་བསོད་ནམས་ཀྱི་ཤུགས་ཡོད། བསོད་ནམས་ཀྱི་ཡོན་ཏན་དཔག་ཏུ་མེད་པ་དང་ལྡན་པ་ཨིན་ཟེར་མས། དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་བྱང་ཆུབ་ཀྱི་སེམས་འདི་བསྐྱེད་པ་ཅིན་ཕན་ཡོན་ག་དེམ་ཅིག་འདུག་ག། བྱང་ཆུབ་ཀྱི་སེམས་ཟེར་མི་འདི་དགེ་བ་ག་དེ་ཅིག་འདུག་ག། བྱང་ཆུབ་ཀྱི་སེམས་འདི་ལས་བརྟེན་ཏེ་ང་བཅས་ར་ཆ་ཁྱབ་ཀྱིས་རང་གི་དོན་དང་གཞན་གྱི་དོན་དང་སེམས་ཅན་གཞན་གྱི་དོན་དང་ཏེ་ཚེ་འདི་དང་ཕྱི་མ་གཉིས་ཀྱི་དོན་དང་མཐར་ཐུག་གི་སངས་རྒྱས་ཀྱི་གོ་འཕང་ཐོབ་པར་འདོད་པའི་གི་ཏེ་ཐོབ་ནི་གི་དོན་དག་ག་ར་བྱང་ཆུབ་ཀྱི་སེམས་འདི་ལས་བརྟེན་ཏེ་འབྱུང་དགོ། ད་དེ་སྦེ་འབད་ནི་འདི་གིས་ང་བཅས་ར་ནམ་ར་འབད་རུང་བྱང་ཆུབ་ཀྱི་སེམས་འདི་ད་རྒྱུད་ལུ་སྐྱེ་ནི་འདི་གནམ་མེད་ས་མེད་ཁག་ཆེ། ཏེ་བྱང་ཆུབ་ཀྱི་སེམས་ཟེར་མི་འདི་ཨ་རྟག་ར་ཞུ་དོ་བཟུམ་སྦེ་ཏེ་སེམས་ཅན་ཐམས་ཅད་ཁམས་གསུམ་འཁོར་བ་ལས་སྡུག་བསྔལ་ལས་བསྒྲལ་ཏེ་སྦེ་ང་གིས་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་ལུ་བཀོད་ནི་ཨིན། ཏེ་དེའི་དོན་ལུ་ང་གིས་ལཱ་ཨ་ནི་དང་ཨ་ནི་འབད་དོ་ཟེར་ཏེ་དང་པ་ལཱ་ཅིག་འབད་རུང་དེ་སྦེ་ང་བཅས་ར་གིས་དགེ་བ་ཅིག་སྒྲུབ་རུང་དེ་སྦེ་མནོ་བསམ་བཏང་། ཏེ་མ་རྒྱུད་ལུ་བསྔོ་བ་ཅིག་འབད་རུང་ཏེ་ཨ་ནི་བཟུམ་སྦེ་གི་སེམས་ཅན་ཐམས་ཅད་ཀྱི་དོན་ལུ་སངས་རྒྱས་ཀྱི་གོ་འཕང་ཐོབ་པའི་རྒྱུར་གྱུར་ཅིག་ཟེར་ཏེ་བསྔོ་བ་བསྔོ་སྦེ་འབད་བ་ཅིན་ཏེ་ཕན་ཡོན་དཔག་ཏུ་མེད་པ་ཨིན། བྱང་ཆུབ་ཀྱི་སེམས་འདི་ཏེ་ད་ཏེ་ག་ར་འབད་རུང་ཏེ་བྱང་ཆུབ་ཀྱི་སེམས་འདི་རྒྱུད་ལུ་བླངས་ཏེ་སྦེ་འབད་བ་ཅིན་དགེ་བ་གཞན་གྱི་ཆུ་ཤིང་བཞིན་དུ། འབྲས་བུ་ཀུན་ནི་ཟད་པར་འགྱུར་བ་ཉིད་ཟེར་མི་འདི་ཡར་གོང་ལུ་གསུངས་དོ་བཟུམ་སྦེ་ཏེ་བྱང་ཆུབ་སེམས་ཀྱི་ལྗོན་ཤིང་རྟག་པར་ཏེ་འབྲས་བུ་སྦྱིན་པས་མི་ཟད་འཕེལ་བར་འགྱུར་ཟེར་གསུངས་མི་ཨ་ནི་ཚུ་ག་ར་ཐུགས་ཁར་བསྣམས་ཏེ་སྦེ་ཏེ་ང་བཅས་ར་གིས་ཆོས་བཤད་བཞག་པ་མི་བཏུབ་པས། ཆོས་རྒྱུད་ལུ་ཏེ་དེ་སྦེ་ར་ཉན་བཞག་པ་མི་བཏུབ་པས། རང་གི་རྒྱུད་ཐོག་ཏུ་བསྐྱེད་དེ་བ་ག་ཅི་འབད་རུང་སེམས་ཅན་གྱི་དོན་ལུ་སྒྲུབ་ནི་མནོ་བསམ་བཏང་བ་ཅིན་ཏེ་དེ་ལས་བརྟེན་ཏེ་ཕན་ཡོན་དཔག་ཏུ་མེད་པ་ཐོབ་ནི་ཨིན་ཟེར་ཞུ་དོ།